སྣང་ཤེས་ཀྱི་འཛིན་པ་མ་ལུས་པ། མི་བརྗེད་གཟུངས་ཀྱི་འཁོར་ལོ་ལས་གྱུར་པའི། ཕས་ཀྱི་རྒོལ་བའི་ཕྱོགས་ལས་རྣམ་རྒྱལ་བའི། པཎ་ཆེན་ནཱ་རོ་ཏ་པར་གསོལ་བ་འདེབས། ཁ་ཙ་ཁ་ཉིནམ་གྱི་ནང་ལུ་རྒྱ་གར་གྱི་གྲུབ་ཆེན་ནཱ་རོ་པ་བླམ་ཏི་ལིཔ་དང་མཇལ་བའི་སྐོར་ལས། དེ་ལས་ད་དཀའ་ཕྲན་12དང་དཀའ་ཆེན་12ད་བསྡོམས་དཀའཝ་24། སྐུ་ལུས་གཅིག་གི་སྟེང་དུ་ལུ་སྤྱད་དེ་སྦེ་འབད་བའི་གི་མཐའ་མ་ལུ་ད་བླམ་ཏི་ལིཔ་གིས་རྗེས་སུ་བཟུང་བའི་སྐོར་ལས་ཏེ་ཞུ་ཚར་སོང་། ད་ད་རེས་ཀྱི་ནང་ལུ་ད་བླམ་ནཱ་རོ་པ་ད་ལོག་སྟེ་སྦེ་བྱོནམ་ད་ལུ་ཨ་ནི་གོ་དཱ་ཝི་ར་ཟེར་མི་གི་གཡུས་ཚན་འདི་ནང་ལུ་ཏེ་བྱོན་ཏེ་སྦེ་བཞུགས་བཞུགསཔ་མས། ཏེ་ཨ་ནཱ་ལས་འབད་ཞིན་ན་ལོག་མར་རྒྱ་གར་དབུས་ལུ་བྱོན་བྱོནམ་མས། ད་རྒྱ་གར་དབུས་ཟེར་མི་འདི་ད་ལྟོ་རྡོ་རྗེ་གདན་ཁ་ཐུག་ལུ་དེ་ཁར་འབད་བ་ཅིན་མ་ག་དྷ་ཟེར་མས་པ། རྒྱལ་པོའི་ཁབ་ཟེར་ཡོད་པ། ཨ་ནི་རྒྱལ་པོའི་ཁབ་དང་རྡོ་རྗེ་གདན་འདི་ཚུ་ལུ་རྒྱ་གར་དབུས་ཟེར་རྒྱ་གར་གྱི་ལྟེ་བ་བཟུམ་འདི་དང་ཕུ་ཨ་ནཱ་ལུ་བརྩི་དོ་ཨིན་པས། ཨ་ནི་ཡུལ་དབུས་ཏེ་རྡོ་རྗེ་གདན་ཁ་ཐུག་ལུ་བྱོན་བྱོནམ་ཨིན་ཟེར། ད་ནཱ་རོ་པ་རྡོ་རྗེ་གདན་ལུ་བྱོན་པའི་གི་སྐབས་ལུ་ཡུལ་དབུས་ལུ་བྱོན་པའི་གི་སྐབས་ལུ་ད་བི་ཀྲ་མ་ཤི་ལ་ཟེར་མི་གི་ད་ཨ་ནི་གཙུག་ལག་ཁང་ད་རེས་ནངས་པ་འབད་བ་ཅིན་ང་བཅས་ར་ད་མཐོ་རིམ་བཤད་གྲྭ་གཙུག་ལག་སློབ་གྲྭ་ཨ་ནི་བཟུམ་ཅིག་ཡོད་པས། ཨ་ནི་བི་ཀྲ་མ་ཤི་ལ་ཟེར་མི་གི་ད་སློབ་གྲྭ་འདི་ནང་ལུ་ད་ཨ་ནི་བི་ཀྲ་མ་ཤི་ལ་ཟེར་མི་འདི་རྒྱ་གར་ནང་གི་ང་བཅས་ར་ནང་པའི་གི་ཤེས་ཡོན་སྦྱང་ས་སྦོམ་ཤོས་ལེནྡྲ་བི་ཀྲ་མ་ཤི་ལ་ཨོ་ཏནྟ་པུ་ར་གཙུག་ལག་ཁང་ཟེར་རྒྱ་གར་ནང་ལུ་ཧེ་མ་ལུ་ཏེ་ད་གཙུག་ལག་སློབ་གྲྭ་བཟུམ་སྦོམ་གསུམ་འདུག་པ། ད་ཨ་ནཱ་ལས་གཅིག་ཨིན་བི་ཀྲ་མ་ཤི་ལ་ཟེར། ཨ་ནི་བི་ཀྲ་མ་ཤི་ལ་གི་བྱང་སྒོ་ཁ་ཐུག་ལུ་ཕྱི་རོལ་མུ་སྟེགས་མུ་སྟེགས་གཅེར་བུ་ཟེར་གཟུགས་ཁར་ལུ་གོ་ལ་གྱོན་ནི་མེད་སྒྱེན་པོ་སྦེ་སྦེ་ཏེ་ད་རེས་ནངས་པ་ང་བཅས་གནས་སྐོར་ལུ་འགྱོཝ་ད་ལུ་ཏེ་ད་མར་ཝཱ་ར་ཎཱ་སི་གི་ནང་ལས་མར་སྒྱེན་པོ་སྦེ་འགྱོ་སྟེ་འོང་མས་པ། ཨ་ནི་ཚུ་མུ་སྟེགས་གཅེར་བུ་ཨིན། ཨ་ནི་མུ་སྟེགས་གཅེར་བུ་འདི་ཚུ་གིས་ད་ནང་པའི་གི་ཆོས་ལུ་ནང་པ་འདི་ཚུ་ལུ་ད་རྩོད་པ་རྐྱབ་པར་འོང་པས། ད་རྩོད་པ་རྐྱབ་པར་འོང་པའི་སྐབས་ལུ་སྔོན་དང་ཕུ་ལུ་ཏེ་ད་རྒྱལཔོ་འདི་ཚུ་འཛོམས་པ་སྦེ་བཞག་སྟེ་སྦེ་ཏེ་ཕྱི་རོལ་དང་ནང་པ་འདི་ཚུ་ཨ་ནི་སྦེ་རྩོད་པ་རྐྱབ་མས་པ། ག་དེམ་ཅིག་སྦེ་ཕྱི་རོལ་མུ་སྟེགས་རྒྱལ་ནང་པ་ཕམ་སོང་བ་ཅིན་ནང་པ་འདི་ཚུ་ཡང་ཏེ་ནང་པའི་གི་ཆོས་འབད་ནི་འདི་བཀོ་བཞག་སྟེ་སྦེ་ཕྱི་རོལ་མུ་སྟེགས་པའི་གྲལ་འཛུལ། ག་དེམ་ཅིག་སྦེ་རྩོད་པ་རྐྱབ་པའི་སྐབས་ལུ་ཕྱི་རོལ་མུ་སྟེགས་པ་འདི་ཚུ་ཕམ་ང་བཅས་ནང་པ་རྒྱལ་སོང་བ་ཅིན་ཕྱི་རོལ་མུ་སྟེགས་པ་འདི་ཚུ་ཡང་ཕྱི་རོལ་མུ་སྟེགས་པའི་གི་ཆོས་འབད་ནི་འདི་ཕར་བཀོ་སྟེ་སྦེ་ནང་པའི་གི་ཆོས་འབད་མི་གི་གྲལ་འཛུལ་སྦེ་འབད་དགོ་པས་པ། དེ་འབད་ནི་འདི་གིས་ཏེ་ད་ཕྱི་རོལ་མུ་སྟེགས་གཅེར་བུ་པ་འདི་ཚུ་རྩོད་པ་རྐྱབ་པར་འོང་པའི་སྐབས་ལུ་ཏེ་རྒྱལཔོ་ད་རྩོད་པ་གི་འཛོམས་པ་སྦེ་ཏེ་བཙུགས་བཙུགས། རྒྱལཔོ་འདི་ཏེ་ད་ནང་པའི་གི་ཆོས་ལུ་དད་པ་ཡོད་མི་ཅིག་ཨིན་དོ་མས། དེ་འབད་ནི་འདི་གིས་རྒྱལཔོ་ཐུགས་ཚ་གྱང་བཞེས་ཏེ་སྦེ་ད་ག་དེམ་ཅིག་སྦེ་མུ་སྟེགས་གཅེར་བུ་པ་འདི་རྩོད་པ་རྒྱལ་ཡར་སོང་པ་ཅིན་ཏེ་ད་སངས་རྒྱས་ཀྱི་ཆོས་འབད་མི་ནང་པའི་གི་ཆོས་འབད་མི་ག་ར་ཕྱི་རོལ་མུ་སྟེགས་པའི་གི་གྲལ་འཛུལ་དགོ་པས། དེ་འབདཝ་ལས་བརྟེན་ཏེ་ནང་པ་སངས་རྒྱས་པའི་གི་བསྟན་པ་འདི་ཉམས་འགྱོ་ནི་ཨིན་པས། འཇིག་འགྱོ་ནི་ཨིན་པས། ད་ག་དེམ་ཅིག་སྦེ་ཕྱི་རོལ་མུ་སྟེགས་པ་རྩོད་པ་རྒྱལ་ནང་པ་ཕམ་སོང་པ་ཅིན་ཏེ་ནང་པ་འདི་ཚུ་ཕྱི་རོལ་མུ་སྟེགས་པའི་གི་གྲལ་འཛུལ་དགོ་ནི་འདི་གིས་ད་ནང་པ་སངས་རྒྱས་པའི་གི་བསྟན་པ་འདི་མར་ཉམས་འགྱོ་ནི་མས། དེ་འབད་བ་ཅིན་མི་བཏུབ་མནོ་སྟེ་སྦེ་ཏེ་རྒྱལཔོ་གནམ་མེད་ས་མེད་ཐུགས་ཚ་གྱང་བཞེས་ཏེ་སྦེ་བཞུགས། ཏེ་ད་རྒྱལཔོ་གནམ་མེད་ས་མེད་ཚ་གྱང་བཞེས་ཏེ་སྦེ་རྒྱ་གར་དབུས་ད་རྡོ་རྗེ་གདན་མ་ག་དྷ་ཁ་ཐུག་གི་པཎྜི་ཏ་ག་ར་བཀུག་སྟེ་སྦེ་ཏེ་ད་ཨ་ནི་ཕྱི་རོལ་མུ་སྟེགས་གཅེར་བུ་པ་འདི་གིས་རྩོད་པ་རྐྱབ་ནི་ཟེར་ཨིན་ཟེར་ཨིན་པས། ད་ཁྱེད་ཆ་ཁྱབ་ཀྱིས་ཕྱི་རོལ་མུ་སྟེགས་གཅེར་བུ་པ་འདི་རྩོད་པ་གིས་ཕར་ཕམ་བཏང་ཚུགས་མི་ཡོད་ག་ཟེར་ཏེ་ནང་པའི་པཎྜི་ཏ་འདི་ཚུ་ལུ་ཨ་ནི་སྦེ་ཏེ་དྲིས་ཏེ་སྦེ་མེ་ཏོག་གི་ཕྲེང་བ་ཏེ་རྒྱ་གར་གྱི་ལུགས་སྲོལ་ལུ་ཏེ་མེ་ཏོག་གི་ཕྲེང་བ་མེ་ཏོག་བརྒྱུས་ཏེ་སྦེ་སྤྲོད་ནི་འདུག་པ། ད་ཨ་ནི་སྦེ་སྤྲོདཔ་ད་ལུ་ག་རྩོད་པ་ཨ་ནི་ཕྱི་རོལ་མུ་སྟེགས་པའི་གཅེར་བུ་པ་འདི་ཚུ་ཕར་ཕམ་བཏང་ཚུགས་མི་འདི་གིས་ཨ་ནི་མེ་ཏོག་གི་ཕྲེང་བ་འདི་ལེན་ནི་ཟེར། ད་ཨ་ནི་སྦེ་རྒྱལ་པོ་གིས་མེ་ཏོག་གི་ཕྲེང་བ་འདི་ནང་པའི་པཎྜི་ཏ་ཆ་ཁྱབ་ལུ་གནང་ནུག་པས། ཨ་ནི་ནང་པའི་པཎྜི་ཏ་འདི་ཚུ་ལུ་གནངམ་ད་ལུ་ཏེ་ད་ནང་པའི་པཎྜི་ཏ་འདི་ཚུ་གིས་ཨ་ནི་མུ་སྟེགས་གཅེར་བུ་པ་འདི་གནམ་མེད་ས་མེད་མཁས་པ་ཅིག་ཨིནམ་ཤེས་ཏེ་སྦེ་ཏེ་ཁོང་ཆ་ཁྱབ་ཀྱིས་ཨ་ནི་མུ་སྟེགས་གཅེར་བུ་པ་འདི་རྩོད་པ་ཕར་ཕམ་བཏང་མ་ཚུགསཔ་ཨིནམ་ཤེས་ཏེ་སྦེ་ག་གིས་ཨ་ནི་མེ་ཏོག་གི་ཕྲེང་བ་འདི་ལེན་མ་ཁོམ་ཟེར་མས། ཏེ་ཕྱི་རོལ་མུ་སྟེགས་གཅེར་བུ་པ་འདི་དང་ཏེ་རྩོད་པ་ང་གིས་རྐྱབ་ཚུགས་ཟེར་ག་གིས་ཁ་བཟེད་མ་བཏུབ་མས་ནང་པའི་པཎྜི་ཏ་འདི་ཚུ་གིས། རྒྱལ་པོ་གིས་ད་ནང་པའི་པཎྜི་ཏ་འདི་ཚུ་ལུ་གསུངས་ཡི་ཟེར་མས། ད་ཁྱེད་ནང་པའི་པཎྜི་ཏ་ཆ་ཁྱབ་གྲོས་བསྡུར་འབད་དེ་སྦེ་ཨ་ནི་ཕྱི་རོལ་མུ་སྟེགས་གཅེར་བུ་པ་འདི་དང་རྩོད་པ་རྐྱབ་དགོ་པས་ཟེར། ཕྱི་རོལ་མུ་སྟེགས་གཅེར་བུ་པ་འདི་ ཏེ་ནང་པའི་གི་པཎྜི་ཏ་འདི་ཚུ་དང་རྩོད་པ་རྐྱབ་ནི་ཟེར་མཐོང་ཡི་ཟེར། ག་དེམ་ཅིག་སྦེ་ཁྱེད་ནང་པའི་གི་པཎྜི་ཏ་འདི་ཚུ་གིས་ཁྱེད་མུ་སྟེགས་གཅེར་བུ་པ་འདི་ལུ་རྩོད་པ་འབད་མ་ཚུགས་པ་ཅིན་ད་ཁྱེད་ནང་པའི་གི་ལྷ་ཁང་གཙུག་ལག་ཁང་ག་ར་ཏེ་མུ་སྟེགས་གཅེར་བུ་པ་འདི་ལུ་ཕུལ་ནི་ཟེར་ཏེ་རྒྱལ་པོ་གིས་ཨ་ནི་སྦེ་བཀའ་གནང་ཡི། རྒྱལ་པོ་གིས་དེ་སྦེ་བཀའ་གནངམ་ད་ཏེ་ནང་པའི་པཎྜི་ཏ་ག་ར་ཏེ་ཚ་གྱང་ལངས་ཏེ་སྦེ་ཝའི་ད་ག་དེ་སྦེ་དྲག་ག་ཟེར་གྲོས་བསྡུར་འབདཝ་མས། ད་མུ་སྟེགས་གཅེར་བུ་པ་འདི་རྩོད་པ་ཕམ་བཏང་ཚུགས་མི་ཅིག་ག་ཡོད་ག་སྨོ་ཟེར་ཨ་ནི་སྦེ་གྲོས་བསྡུར་འབདཝ་ད་ལུ་ཏེ་ད་ཨང་རྒས་ཅིག་འོང་ཞིནམ་ལས་ཨང་རྒས་འདི་གིས་སླབ་ཨིན་ཟེར་མས། ད་ཨང་རྒས་འདི་མཁའ་འགྲོ་མ་ཨིན་དོ་མས། ཏེ་ཨང་རྒས་འདི་གིས་ནང་པའི་པཎྜི་ཏ་འདི་ཚུ་ལུ་ཏེ་ད་ངེ་གི་ཁྱིམ་ནང་ལུ་ཏེ་ནཱ་རོཔ་བྱོན་ཏེ་སྦེ་ཏེ་ནཱ་རོཔ་ད་པཎ་ཆེན་ནཱ་རོཔ་འདི་ད་ལོག་ཁ་ཆེ་ཟེར་མི་འདི་ཡར་ཀ་ཤི་མིར་ཁ་ཐུག་ཨ་ནི་ལོག་ཡར་ཁ་ཆེ་ཀ་ཤི་མིར་ལུ་བྱོན་ནི་ཨིན་ཟེར་ཏེ་བྱོན་ཏེ་སྦེ་ཡོད་ཟེར། ད་ཨ་ནི་ཨང་རྒས་འདི་གིས་ཨ་ནི་སྦེ་སླབ་མས་ཟེར་མས། ད་ཨ་ནི་ད་གྲུབ་ཐོབ་ནཱ་རོཔ་ལུ་ཞུ་བ་ཅིན་ནཱ་རོ་པ་གིས་ཁྱེད་མུ་སྟེགས་གཅེར་བུ་པ་འདི་རྩོད་པ་ཕམ་བཏང་ཚུགས། དེ་འབདཝ་ལས་ཏེ་ནཱ་རོ་པ་ལུ་ཞུ་ཟེར་ཨང་རྒས་འདི་གིས་དེ་སྦེ་སླབ་ལོ། ནང་པའི་པཎྜི་ཏ་འདི་ཚུ་ག་ར་འདི་ཏེ་ནང་པའི་པཎྜི་ཏ་ག་ར་འཛོམས་སྦེ་ཏེ་ནཱ་རོཔ་བཞུགས་ས་ལུ་འགྱོ་འགྱོཝ་ཨིན་ཟེར་མས། ཏེ་ནཱ་རོཔ་བཞུགས་ས་ལུ་འགྱོ་སྟེ་སྦེ་ནང་པའི་པཎྜི་ཏ་འདི་ཚུ་གིས་ད་བི་ཀྲ་མ་ཤི་ལ་གི་གཙུག་ལག་ཁང་ནང་ལུ་ཏེ་ད་ཁྱེད་མུ་སྟེགས་གཅེར་བུ་པ་ཅིག་གིས་རྩོད་པ་རྐྱབ་དགོ་པས་ཟེར་མཐོང་ཡི་ཟེར། ག་དེམ་ཅིག་སྦེ་རྩོད་པ་ང་བཅས་ནང་པ་འདི་ཚུ་ཕམ། ཁྱེད་མུ་སྟེགས་འདི་རྒྱལ་སོང་པ་ཅིན་ང་བཅས་ནང་པ་ཆོས་འབད་མི་ག་ར་ཁྱེད་མུ་སྟེགས་པའི་གི་གྲལ་འཛུལ་དགོ་པས་ཟེར། ནང་པ་སངས་རྒྱས་པའི་གི་བསྟན་པ་འདི་ཉམས་འགྱོ་ནི་ཉེན་ཁ་འདུག་ཟེར། ཏེ་ག་དེ་འབད་རུང་ནཱ་རོཔ་ཁྱོད་ཀྱིས་མཛད་དགོ་པས་ཟེར། ཏེ་རྒྱུ་མཚན་དང་བཅས་པའི་ད་ནཱ་རོཔ་ལུ་པཎྜི་ཏ་འདི་ཚུ་གིས་ཞུ་ཡི། ད་ནང་པའི་པཎྜི་ཏ་འདི་ཚུ་གིས་ནཱ་རོཔ་ལུ་ལོ་རྒྱུས་ཨ་ནི་སྦེ་ཞུཝ་ད་ལུ་ནཱ་རོ་པ་གིས་ཏེ་ནང་པའི་པཎྜི་ཏ་འདི་ཚུ་ལུ་ད་སངས་རྒྱས་ཀྱི་བསྟན་པ་འདི་མར་འཇིག་ནི་གི་ཉེན་ཁ་འདུག་ག། སངས་རྒྱས་ཀྱི་བསྟན་པ་འདི་མར་ད་ཉམས་འགྱོ་ནི་གི་ཉེན་ཁ་འདུག་ག་ཟེར། ག་དེམ་ཅིག་སྦེ་ཏེ་རྩོད་པ་རྐྱབ་ད་ལུ་ཁྱེད་མུ་སྟེགས་འདི་རྒྱལ་སོང་འགྱོ་བ་ཏེ་སངས་རྒྱས་ཀྱི་བསྟན་པ་ཏེ་མར་བཤིག་བཏང་ནི་གི་ཉེན་ཁ་འདུག་ག་ཟེར་ཨ་ནི་སྦེ་གསུངས་ཡི་ཟེར་མས། དེ་གསུངམ་ད་ལུ་ད་ནང་པའི་པཎྜི་ཏ་འདི་ཚུ་གིས་ནཱ་རོཔ་ལུ་ད་ག་དེམ་ཅིག་སྦེ་རྩོད་པ་ང་བཅས་ནང་པ་ཕམ་ཁྱེད་མུ་སྟེགས་པ་རྒྱལ་སོང་པ་ཅིན་ང་བཅས་ག་ར་ཁོ་གི་འོག་ལུ་འཛུལ་དགོ་པས་ཟེར། ནང་པའི་གི་གཙུག་ལག་ཁང་ག་ར་ཁྱེད་མུ་སྟེགས་གཅེར་བུ་པའི་གི་ལྷ་ཁང་སྦེ་ཏེ་བཟོ་དགོ་པས་ཟེར། དེ་འབདཝ་ལས་བརྟེན་ཏེ་ནང་པའི་གི་བསྟན་པ་འདི་མར་ཉམས་འགྱོ་ནི་གི་ཉེན་ཁ་འདུག་ཟེར་ད་ཨ་ནི་སྦེ་ཞུ་ཡི་ཟེར། དེ་ལས་ནཱ་རོཔ་གིས་ཡ་དེ་འབད་བ་ཅིན་ད་ནང་པའི་བསྟན་པ་ཉམས་ས་ས་གི་ཉེན་ཁ་ར་ཡོད་པ་ཅིན་བཏུབ། ད་ང་གིས་ཁོ་དང་རྩོད་པ་རྐྱབ་སྟེ་སྦེ་ཁོ་ཕམ་བཏང་གེ། མ་གཞི་ད་ནཱ་རོ་པཎ་ཆེན་ང་ཡོད་ས་ལུ་ཁྱེད་མུ་སྟེགས་གཅེར་བུ་པ་འདི་ཚུ་འོང་མི་ཁོམ། ད་ཨིན་རུང་ང་གིས་ཁོ་རྩོད་པ་རྐྱབ་སྟེ་སྦེ་ད་ཁོ་ཕར་ཕམ་བཏང་གེ་ཟེར། ཨ་ནི་སྦེ་བཀའ་གནང་ཡི་ཟེར་མས། ཁོ་ལུ་མ་བཏུབ་སྦེ་དེ་སྦེ་ང་གིས་ཁོ་ཁྱེད་མུ་སྟེགས་འདི་ཕམ་བཏང་གེ་ཟེར་དེ་སྦེ་གསུངས་ཡི་ཟེར། ད་ནཱ་རོཔ་བླམ་ཏི་ལི་པའི་སྐུ་མདུན་ལུ་བྱོན་པའི་སྐབས་ལུ་ནཱ་རོ་པ་གིས་གྲུབ་ཐོབ་ཏི་ལི་ལུ་ད་ང་སྒོམ་ནི་ཨིན་ན་གཞན་ལུ་ཆོས་བཤད་ནི་ཨིན་ན་ཟེར་ཞུཝ་ད་ཏེ་ད་ཏི་ལི་པ་གིས་ནཱ་རོཔ་ལུ་ཏེ་ཀ་པཱ་ལ་ཅིག་ཏེ་ཀ་པཱ་ལ་འདི་ནང་ལུ་ཏེ་དེ་ལས་ཆབ་གསང་རྒྱསཔ་བླམ་ཕལ་ཕལ་སྦེ་འབད་མི་ཀ་པཱ་ལ་གང་ཏེ་ང་བཅས་མི་གི་རུ་ཏོ་གི་ཏེ་རྩིབམ་ཐུམ་སྦེ་བཙུགས་སྦེ་གནང་ཡི་པ་སྨོ། ཨ་ནི་ཟ་ཟེར། ད་ཨ་ནི་ནཱ་རོ་གིས་ཟཝ་ད་ལུ་བདུད་རྩི་རོ་བརྒྱ་དང་ལྡན་པ་སྦེ་ཏེ་བྱུང་ཡི་པ་སྨོ། ད་ཨ་ནི་གི་དོན་དག་འདི་ག་ཅི་སྟོནམ་སྨོ་ཟེར་བ་ཅིན་ཏེ་ད་སྒོམ་འབདཝ་འདྲཝ་འབད་བ་ཅིན་ད་མཆོག་གི་དངོས་གྲུབ་ཐོབ་ཚུགས། དེ་འབད་ནི་འདི་གིས་སྒོམ་ཟེར་གསུངས་པའི་གི་བརྡ་མཚོན་མས་དོ། ཏི་ལི་པ་གིས་ད་སྒོམ་དགོ་ཟེར། མཆོག་གི་དངོས་གྲུབ་མ་ཐོབ་ཚུན་ཚོད་སྒོམ་དགོ་ཟེར་དེ་སྦེ་བཀའ་གནང་ཡི་པ་སྨོ། ད་ཨ་ནི་ཧེ་མ་བླམ་ཏི་ལི་པ་གིས་སྒོམ་ཉམས་ལེན་འབད་ཟེར་གསུངས་མི་འདི་དེ་ལས་ནཱ་རོ་གིས་བརྗེད་སོང་པས་ཟེར་མས། སྒོམ་དགོ་པའི་བཀའ་གནང་ནུག་མས། ཨ་ནི་ནཱ་རོ་པའི་ཐུགས་ལས་བརྗེད་སོང་མས། དེ་ལས་ད་གཅེར་བུ་པ་འདི་དང་ནཱ་རོ་པཎ་ཆེན་གཉིས་རྩོད་པ་རྐྱབ་ནི་སྦེ་ད་ཁྲི་བཤམས་བཤམསཔ་མས། ཨ་ནི་ཁྲི་བཤམསཔ་ད་ལུ་ཏེ་མུ་སྟེགས་གཅེར་བུ་པ་འདི་གིས་གོ་སྟེ་སྦེ་ནཱ་རོ་པ་གིས་ཏེ་ད་གཅེར་བུ་པ་འདི་དང་རྩོད་པ་རྐྱབ་ནི་ཨིན་པས་ཟེར་མུ་སྟེགས་གཅེར་བུ་པ་འདི་གིས་གོ་སྟེ་སྦེ་ཏེ་མུ་སྟེགས་གཅེར་བུ་པ་འདི་ནཱ་རོ་པ་བཞུགས་ས་ལུ་འོང་མ་ཁོམ། ནཱ་རོ་པ་ཁོ་ར་ཐུགས་ལུ་ཐེ་ཚོམ་ཅིག་བཞེས་ཏེ་ཝའི་ང་ག་ཅི་སླབ་དགོ་ས་ཅི་རུང་ག་ཅི་བཤད་དགོ་ས་ཅི་རུང་ཐོགས་པ་མེད་པའི་གི་ཏེ་དེ་ལས་པཎྜི་ཏ་སྦོམ་ཅིག་ཨིན། ཏེ་ད་རིས་ཕྱིར་མུ་སྟེགས་འདི་དང་རྩོད་པ་རྐྱབ་པའི་སྐབས་ལུ་ཁོ་ཨ་ཙི་ཅིག་ཁོ་རིག་པ་བཟང་སུ་བཟང་སུ་ང་རིག་པ་ཨ་ཙི་ཞན་སུ་ཞན་སུ་ཨིན་པས། ག་ཅི་འབད་དེ་ཨིན་ན་མས་ཟེར་ཏེ་ཐུགས་བཞེད་ཅིག་གནང་ནུག། ཐུགས་བཞེད་གནངམ་ད་ལུ་ཏེ་ནཱ་རོ་ཁོ་ར་གིས་ཡ་ང་ཕྱོགས་ལས་རྣམ་པར་རྒྱལ་བའི་པཎྜི་ཏ་ཨིན་ས་ཅི་རུང་ཏེ་བླ་མ་གིས་སྒོམ་ཟེར་གསུངམ་ད་ལུ་ང་གིས་མ་སྒོམ་པར་ཏེ་མུ་སྟེགས་འདི་དང་རྩོད་པ་རྐྱབ་ནི་འདི་གིས་ད་བླ་མའི་བཀའ་བཅག་ད་ནི་འདི་གིས་བླ་མའི་བཀའ་ལས་འདས་སོང་ནི་འདི་གིས་ཏེ་འདི་གི་ཉེས་པ་གིས་སྦེ་ཏེ་ད་ལྟོ་རྩོད་པ་རྐྱབ་པའི་སྐབས་ལུ་ང་ཨ་ཙི་ཅིག་རིག་པ་ཞན་སུ་ཅིག་འགྱོ། མུ་སྟེགས་འདི་ཨ་ཙི་རིག་པ་ཆེ་སུ་ཅིག་འགྱོ་མི་འདི་བླ་མའི་གི་བཀའ་ལས་འདས་ཏེ་སྦེ་བླ་མའི་གི་བཀའ་ལས་འགལ་ཡར་སོང་ནི་འདི་གིས་ཨིན་པས་ཟེར་ཏེ་ནཱ་རོ་ཁོ་ར་གིས་དེ་འཕྲོ་ལས་མཁྱེན་ཏེ་གི་ སེམས་ཀྱི་གཏིང་ལས་ཏེ་འགྱོད་པ་སྐྱེས་ཏེ་སྦེ་ཏེ་བླམ་སྤྱི་བོ་ལུ་བསྒོམས་ཏེ་སྦེ་ད་བླ་མ་ལུ་བཟོད་བཤགས་འདི་ཚུ་ཕུལ་ཡི་ཟེར་མས། ད་བླམ་གིས་སྒོམ་ཟེར་གསུངམ་ད་ལུ་ཁོ་གིས་མ་སྒོམ་མི་འདི་ཏེ་དེ་ལས་དེ་གི་བཟོད་གསོལ་འདི་ཚུ་ཕུལ་ཡི་ཟེར། ལས་དང་ནཱ་རོཔ་གིས་ད་བླ་མའི་གི་བཀའ་ལས་འདས་སོང་འདི་གིས་ཁོ་ཨ་ཙི་རིག་པ་ཞན་དྲགས་འགྱོ་མུ་སྟེགས་པའི་རིག་པ་རྣོ་དྲགས་སྦེ་འགྱོ་མི་འདི་རྒྱུ་རྐྱེན་དེ་ལས་ཨིནམ་མཁྱེན་ཏེ་སྦེ་ཏེ་བླམ་ལུ་བཟོད་པ་ཕུལ། དེ་ལས་བླམ་ལུ་གསོལཝ་བཏབ་བཏབཔ་ཨིན་ཟེར་མས། བླམ་ཏི་ལིཔ་ལུ། ཨ་ནི་སྦེ་བླམ་ཏི་ལིཔ་ལུ་བཟོད་པ་ཕུལ་གསོལཝ་བཏབ་སྦེ་འབདཝ་ད་ལུ་དེ་འཕྲོ་ལས་ཏེ་ད་གྲུབ་ཐོབ་ཏི་ལིཔ་ཕྱག་གཡས་པ་ལུ་ཁ་ཊྭཱཾ་བསྣམས། ཕྱག་གཡོན་པ་ལུ་ཐོདཔ་ཏེ་མི་ཡི་ཐོདཔ་ཅིག་བསྣམས་སྦེ་ཏེ་དེ་ལས་བྱོན་ཡི་ཟེར་མས། ཏེ་ཨ་ནི་སྦེ་བྱོནམ་ད་ལུ་ནཱ་རོ་པ་གིས་ཏེ་ཡར་ལོངས་ཕྱག་འཚལ་སོང་ཨིན་པས། ཕྱག་འཚལཝ་ད་ལུ་མུ་སྟེགས་གཅེར་བུ་པ་འདི་གིས་སླབ་ཨིན་པས་ཟེར་མས། ནང་པ་སངས་རྒྱས་པ་ཆ་ཁྱབ་སྙིང་རྗེ་དང་འཁྲིལ་བའི་གི་བཟོ་ལྟ་སྲིན་པོའི་གི་བཟོ་ལྟ་འབད་མི་འདི་ཚུ་ལུ་ཕྱག་འཚལཝ་མས་ཟེར། ད་དེ་འབདཝ་ལས་བརྟེན་ནང་པ་སངས་རྒྱས་པ་ཁྱོད་ནཱ་རོཔ་ཁྱོད་རྩོད་པ་ཕམ་ཡི་ཟེར། ད་ཁྱོད་རྩོད་པ་ཕམ་ཡར་སོ་ཡི། ག་ཅི་སྦེ་ཟེར་བ་ཅིན་སྙིང་རྗེ་ག་ཅི་ཡང་མེད་པའི་གི་མི་སྲིན་བཟུམ་ཅིག་ལུ་ད་ནཱ་རོཔ་ཁྱོད་ཀྱིས་ཕྱག་འཚལཝ་མས། དེ་འབད་ནི་གིས་རྩོད་པ་ཁྱོད་ཕམ་ཡི་ཟེར་སླབ་མས། གྲུབ་ཆེན་ཏི་ལིཔ་གིས་ད་ཕམ་སོང་ཡི་ཕམ་སོང་ཡི་ཟེར་དེ་སྦེ་གསུངས་སྦེ་ཏེ་ཕྱག་སྡིགས་མཛུབ་ཅིག་ཨ་ནི་ཕྱིར་མུ་སྟེགས་གཅེར་བུ་པ་འདི་གི་ལྷ་ཁང་ལུ་ཨ་ནི་སྦེ་ཕྱག་སྡིགས་མཛུབ་ཅིག་ཕར་གནང་སྟེ་སྦེ་ཏེ་དེ་ལས་བརྐྱངས་ཏེ་སྦེ་ཏེ་བཏེགཔ་མས། ཕྱག་གི་སྡིགས་མཛུབ་ཨ་ནི་སྦེ་བཏེགཔ་ད་ལུ་ཏེ་དེ་ལས་མཆོད་རྟེན་གྱི་གཟུགས་བཟུམ་མའི་གི་མུ་སྟེགས་གཅེར་བུ་པ་གི་ལྷ་ཁང་འདི་རང་བཞིན་གྱིས་ཁོ་ར་ཕར་ཞིག་ཡར་སོང་པས་ཟེར་མས། ད་ཨ་ནི་གྲུབ་ཆེན་ཏི་ལི་པ་གིས་ཕྱག་གི་སྡིགས་མཛུབ་ཕར་ལྷ་ཁང་ཁར་བཏེགཔ་ལས་ཕྱིར་མུ་སྟེགས་གཅེར་བུ་པ་གི་ལྷ་ཁང་འདི་ཁོ་ར་ང་བཅས་ས་ཡོམ་རྐྱབ་ད་ལུ་ཁྱིམ་རམ་འགྱོ་ནི་འདུག། ཨ་ནི་བཟུམ་སྦེ་རམ་ཡར་སོང་མས། མུ་སྟེགས་གཅེར་བུ་པ་འདི་འདྲོགས་ཏེ་སྦེ་ཏེ་ད་མུ་སྟེགས་གཅེར་བུ་པ་ག་ར་ཏེ་དེ་ལས་གྲུབ་ཐོབ་ནཱ་རོ་པའི་གི་ཞབས་ལུ་བཏུད་ཅི་ཟེར་མས། སློབ་དཔོན་ཏི་ལི་པ་གི་ཞབས་ལུ་ཕྱག་འཚལ་ནཱ་རོ་པ་ལུ་ཕྱག་འཚལ་སྦེ་འབད་བའི་སྐབས་ལུ་ཏེ་ནཱ་རོ་པ་གིས་ད་རབ་ཏུ་བྱུང་ཟེར་བཀའ་གནང་སྟེ་སྦེ་ཨ་ནི་ཕྱིར་མུ་སྟེགས་པ་ག་ར་ད་རྩོད་པ་གིས་ཕམ་བཏང་སྟེ་སྦེ་ད་ནང་པ་སངས་རྒྱས་པའི་གི་བསྟན་པའི་གི་གྲལ་བཙུགས་ཅི་ཟེར་མས། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག།